ལགས་སོ། མི་རྗེ་ཚོགས་དཔོན་དང་ཚོགས་མང་ཡོངས་ལུ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ང་རའི་དྲི་བ་འདི་ང་བཅས་ར་རྒྱལ་ཁབ་ནང་ལུ་ལཱ་གཡོག་གི་གནས་སྟངས་དང་འབྲེལ་བའི་གི་དྲི་བ་ཅིག་ཨིན་ཟེར་ཞུ་ནི་ལགས། དེ་ཡང་ག་ར་གིས་མ་མཁྱེནམ་མེད་ཟེར་ཞུ་ནི། ང་བཅས་ར་རྒྱལ་ཁབ་ཀྱི་ནང་ལུ་ད་ཐུགས་ཀྱི་ཚ་གྱང་ཟེར་རུང་འདྲ། དཀའ་ངལ་ཟེར་རུང་འདྲ། གདོང་ལེན་ཟེར་རུང་འདྲ། ཏེ་ང་བཅས་ར་རྒྱལ་ཁབ་ནང་ལུ་ལཱ་གཡོག་ལངམ་སྦེ་ཏེ་མེད་པའི་གི་དཀའ་ངལ་འདི་ཏེ་ང་བཅས་ར་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། དེ་གི་ནང་དེ་ཉིད་ལས་ང་བཅས་ར་ན་གཞོན་ལཱ་གཡོག་མེད་པའི་གི་དཀའ་ངལ་གྱི་ཚད་གཞི་འབད་བ་ཅིན་ད་ཧ་ལམ་ཚབས་ཆེན་གྱི་གནད་དོན་ཅིག་གུ་ར་ཏེ་འགྱུར་དོ་ཟེར་ཞུ་ནི་ལགས། དེ་ཡང་ནཱ་ཚོགས་མང་ལུ་སྙན་ཞུ་དང་འདྲཝ་ཅིག་སྦེ་སྙན་སེང་ཕབ་པ་ཅིན་ལགས། ཏེ་ང་བཅས་ར་འདས་པའི་གི་ལོ་ངོ་ཏེ་དབྱིན་ལོ་2022ཀྱི་ལཱ་གཡོག་བརྟག་ཞིབ་ཀྱི་སྙན་ཞུ་དང་འཁྲིལ་བ་ཅིན་ང་བཅས་ར་སྤྱིར་བཏང་ལཱ་གཡོག་མེད་པའི་གི་ཚད་གཞི་འབད་བ་ཅིན་ག་དེ་ཅིག་ཡར་སོ་ནུག་ཟེར་བ་ཅིན་ཡར་འཕར་འབད་བ་ཅིན་ཏེ་ད་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་5.9དེ་ཅིག་ཨིན་པས་ཟེར་ཞུ་ནི་ལགས། དེ་ལས་ན་གཞོན་ལཱ་གཡོག་མེད་པའི་གི་དཀའ་ངལ་གྱི་ཚད་གཞི་འབད་བ་ཅིན་མི་100ཡོད་ས་ལས་ཏེ་མི་29དེ་ཅིག་ལུ་ཏེ་ལཱ་གཡོག་མེད་པའི་གི་ཏེ་སྙན་རྟགས་བཏོན་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཐུགས་ཀྱི་ཚ་གྱང་བཞེས་བཞེས་དོ། ག་ར་གིས་ཏེ་ཐུགས་ཀྱི་ཚ་གྱང་སྦོམ་སྦེ་ར་བཞེས་དགོ་པའི་གི་གནས་སྟངས་ཅིག་མེན་ན་ཟེར་མནོ་བཏངམ་ཨིན་པས་ཟེར་ཞུ་ནི་ལགས། ཏེ་མ་པ་མ་གཞི་ལཱ་གཡོག་གི་གོ་སྐབས་བཟོ་དགོ་ཟེརཝ་ད་ལུ་གཙོ་བོ་འདི་ཏེ་དཔལ་འབྱོར་འདི་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་ག་ར་གིས་མ་མཁྱེནམ་མེད། དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་མིན་འདུག་ཟེར་ཞུ་ནི་ལགས། ཏེ་ད་མིན་འདུག་ཟེར་བཞག་པ་གིས་མི་བཏུབ་པས་ཟེར་ཞུ་ནི་ལགས། ཏེ་ད་གནས་སྟངས་འདི་ལོ་གཅིག་བ་ལོ་གཅིག་ཏེ་སྐྱོ་སུ་སྐྱོ་སུ་འགྱོ་སྟེ་གིས་སྦེ་ཏེ་ནཱ་ལས་ཕར་ད་ང་གོང་ལས་ཞུ་དོ་བཟུམ་སྦེ་ཏེ་ད་ཧ་ལམ་ན་གཞོན་གྱི་ལཱ་གཡོག་མེད་པའི་གི་དཀའ་ངལ་བཟུམ་ཅིག་འབད་བ་ཅིན་འདི་ཆ་བཞག་པ་ཅིན་ཧ་ལམ་ཚབས་ཆེན་གྱི་གནད་དོན་ཅིག་གུ་ར་ལྷོདཔ་ལས་བརྟེན་ཏེ་གིས་སྦེ་ཏེ་གཞུང་གི་ཁ་ཐུག་ལས་ཏེ་འཆར་གཞི་འདྲ་མིན་སྣ་ཚོགས་ལེ་ཤ་མཛད་པའི་གི་ལོ་རྒྱུས་གོ་ཡི་ཟེར་ཞུ་ནི་ལགས། ཏེ་མཛད་མཛད་དོ་འོང་། ཨ་ནི་འབདཝ་ད་ལུ་དང་པ་ང་བཅས་ག་ར་གི་ཁ་ཐུག་ལས་ཏེ་གི་འདི་གཙོ་རིམ་གྱི་ནང་ལས་གཙོ་རིམ་གདམ་དགོཔ་འདི་གལ་ཆེ་ནི་ཨིན་པས་ཟེར་ཞུ་ནི་ལགས། གཙོ་རིམ་སྦེ་སྒྲིག་ཞིནམ་ལས་ཏེ་ནཱ་གཞུང་གི་ཁ་ཐུག་ལས་དཔལ་འབྱོར་ལེགས་བཅོས་འབད་དེ་གིས་སྦེ་ཏེ་ནཱ་ལས་ཕར་ད་ལཱ་གཡོག་ཟེརཝ་ད་ལུ་ཏེ་ལཱ་གཡོག་ག་དེ་མང་མང་བཟོ་བ་ཙམ་ཅིག་གིས་མི་བཏུབ་པས་ལགས། དེ་སྤུས་ཚད་ཅན་གྱི་ལཱ་གཡོག་དེ་དང་འདྲཝ་སྦེ་ཡུན་བརྟན་ཅན་གྱི་ལཱ་གཡོག་སྦེ་བཟོ་དགོ་ནི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་ཏེ་འཆར་གཞི་ལས་རིམ་འདི་ཚུ་དཔལ་འབྱོར་ལེགས་བཅོས་ལེ་ཤ་ཅིག་ར་མཛད་པའི་གི་ལོ་རྒྱུས་ཅིག་གོ་ཡི་ཟེར་ཞུ་ནི་ལགས། ད་ཨ་ནི་འདི་ཚུ་འཆར་གཞི་དང་སྲིད་བྱུས་ལས་རིམ་གསརཔ་ག་ཅི་ར་བརྩམས་ཐོག་ལས་སྦེ་ཏེ་ལཱ་གཡོག་གི་གོ་སྐབས་བཟོ་གནང་ནི་ཨིན་ན་ཨ་ནི་ཅིག་མི་རྗེ་བློན་ཆེན་ཁ་ཐུག་ལས་ཏེ་ནཱ་ཚོགས་མང་ལུ་ཞུ་གནང་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས།